དེ་ནས་ད་ཁྱད་པར་གྱི་འཆི་རྟགས་རྩ་ལས་ར་ཕར་བཟློག་མ་ཚུགས་པའི་གི་འཆི་རྟགས་ངོ་མ་འདི་ག་ཅི། ཁྱད་པར་གྱི་འཆི་རྟགས་ཅིས་ཀྱང་བཟློག་མི་སྲིད་པའི། སྣང་རྟོག་ཕྲ་རགས་ཀྱི་ཐིམ་རིམ་རྣམས་ཡིན་ཏེ། ཟེར་ཨ་ནི་ད་ནཱ་ལས་ཕར་སྣང་བ་མཆེད་པ་ཐོབ་པ་ཟེར་གྱི་དེ་ལས་སྣང་བའི་ཐིམ་རིམ། རྟོག་པ་སྟེ་རང་བཞིན་80་གི་རྣམ་རྟོག་ད་ཨ་ནི་ཚུ་ཕྲ་བ་དང་རགས་པ་གི་ཐིམ་རིམ་དེ་ཚུ་བྱུང་འོང་མི་ག་ལས་འབདན་ལོག་ཚུར་ལོག་ར་མི་ཚུགས་ཟེརཝ་མས་དེ་ག་ལས་ཁོ། དེ་ཡང་དུས་འཁོར་རྩ་རྒྱུད་ལས། ལུས་ཅན་རྣམས་ནི་འཆི་བ་ན། ཟླ་བ་བདུད་རྩི་ཐུར་དུ་འགྲོ། སྟེང་དུ་ཉི་ཟླའི་སྒྲ་གཅན་དང་། རྣམ་ཤེས་སྲིད་པའི་མཚན་ཉིད་ཡིན་ཏོ། ཅེས་གསུངས་པ་ལྟར། ད་ཅིས་ཀྱང་ཕར་བཟློག་མ་ཚུགས་པའི་གི་འཆི་རྟགས། ད་ཐད་རི་བ་རི་ཏན་ཏན་འཆི་བ་ཨིན་པ་དེ། སྣང་བ་ག་ཅི་ཤརཝ་ད་བྱུང་མེན་ན་ཟེར་བ་ཅིན། ད་ནི་སྣང་མཆེད་ཐོབ་གསུམ་ད་ནི་རིམ་པ་བཞིན་དུ་ཐིམ་མི་ག་ལས་ལྡོག་པ་མེད་པའི་འཆི་བ་དེ་གིས་ཟིན་ཏེ་གི་སྦེ་ད་ཤིཝ་ཨིན་པས། ད་ནི་སྐབས་སུ་ལས་འཆི་དབུགས་ཆད་པ་གིས་མ་ཚད་ནང་དབུགས་གནས་པའི་གི་སྐད་ཅིག་བཞི་འབདཝ་ཅིག་ཤོར་རུང་། ད་ནི་སྐད་ཅིག་དང་པོ་ལས་སྣང་བ་མཆེད་པ་ཐོབ་པ་འདི་རིམ་པ་བཞིན་དུ་སྐད་ཅིག་རེ་རེ་བཞིན་དུ་ཐིམ་འགྱོ་ནི་མས་ད། སྣང་མཆེད་ཐོབ་གསུམ་ཐིམ་ཞིང་དུག་གསུམ་ལས་གྱུར་པའི་རྟོག་པའི་རང་བཞིན་80་འགགས་པས། ད་སྣང་བ་ཐིམ་རྟོག་པ་ཐིམ་ཟེརཝ་ད། སྣང་མཆེད་ཐོབ་གསུམ་དེ་ཐིམ། ད་དེའི་ཤུལ་མ་ལུ་ཉོན་མོངས་པ་དུག་གསུམ་ལས་གྱུར་པའི་གི་རྣམ་པར་རྟོག་པ་གི་རང་བཞིན་80་ཐམ་པ་དེ་འགག་འགྱོཝ་ཨིན་མས། ད་དེའི་སྐབས་ལུ་དཀར་ལམ་སོགས་ཤར་བ་སྟེ། སྣང་བ་ཤར་ཚུལ། འདི་སྐབས་སུ་དཀར་ལམ་དམར་ལམ་གཉིས་པོ་སྔོན་ལ་འཆར་ཚུལ་ངེས་མེད་དུ་བཤད་དེ་ཡོད་ཟེརཝ་མས། དཀར་དང་དམར་ལམ་གཉིས་ཤརཝ་ད་ལུ་སྔ་ཕྱི་གི་ཁྱད་པར་མ་འདྲཝ་སྦེ་བཤད་ཡོད། ད་སྐབས་སུ་བབ་པ་ཡང་འདིར་དུས་འཁོར་ལྟར་བཤད་པར་བྱ་སྟེ། དེ་ཡང་ལུས་ཅན་རྣམས་ཀྱི་དབུ་མའི་ཡར་སྣ་སྟེ། སྤྱི་བོ་ཕ་ལས་ཐོབ་པའི་ཁམས། ཀུན་རྫོབ་རྒྱུ་ཡི་ཐིག་ལེ་དཀར་པོ་ཧཾ་ཡིག་གི་ཚུལ་དུ་གནས་པ་དེ། རྟེན་རླུང་འཁྱུག་པའི་གནད་ཀྱིས་དབུ་མའི་ལམ་ནས་ཐུར་དུ་བྱུང་ཚེ་རང་སྣང་དུ་ཟླ་བ་ཤར་བ་ལྟ་བུ་དཀར་ལམ་གྱི་སྣང་བ་དང་དུས་མཚུངས་པར་ཞེ་སྡང་ལས་གྱུར་པའི་རྟོག་ཚོགས་ཀྱི་བྱེ་བྲག་33་ཡང་འགག་པར་འགྱུར་བ་སྟེ། དེ་རྣམས་གང་ཞེ་ན། ཆགས་བྲལ་བར་མ་ཆེན་པོ་དང་། ཡིད་ཀྱི་འགྲོ་དང་འོང་བ་དང་། མྱ་ངན་ཆུང་འབྲིང་ཆེན་པོ་དང་། ཞི་དང་རྣམ་པར་རྟོག་པ་དང་། འཇིགས་དང་བར་འཇིགས་ཤིན་ཏུ་འཇིགས། གསལ་དང་བར་གསལ་ཤིན་ཏུ་གསལ། ཉེར་ལེན་མི་དགེ་བཀྲེས་དང་སྐོམ། ཚོར་དང་ཚོར་འབྲིང་ཤིན་ཏུ་ཚོར། རིག་དང་རིག་པོ་འཛིན་པའི་གཞི། སོ་སོར་རྟོག་དང་ངོ་ཚ་ཤེས། སྙིང་རྗེ་བརྩེ་བ་ཆུང་འབྲིང་ཆེ། འགྱོད་བཅས་བདུད་དང་ཕྲག་དོག་སྟེ། རྣམ་རྟོག་33་ཡིན། ཅེས་པ་རྣམས་འགག་པར་འགྱུར་བའོ་ཟེར། ད་དེའི་དུས་ན་བཅུད་བསྡུས་ཏེ་གི་སྦེ་མར་ཞུ་བ་ཅིན། ང་བཅས་ཨ་ནི་ནང་དབུགས་གནས་པའི་གི་སྐད་ཅིག་དང་པོ་ལུ་ག་ཅི་འཆརཝ་སྨོ་ཟེར་བ་ཅིན། དབུ་མའི་ཡར་སྣ་ཟེར་མི་འདི་དབུ་མ་འདི་ད་ང་བཅས་ར་ལུས་ཀྱི་དབུས་དྲང་པོ་ལུ་ཡོད་པའི་གི་རྩ། རྩ་ཡི་གཙོ་མོ་རྩ་དབུ་མ། ཡར་སྣ་སྟེ་སྤྱི་བོར་ཟེར་ད་ཨ་ནི་གི་མགུ་ཏོ་འདི་ཡར་སྤྱི་བོ་ལུ་རྒྱུ་སྟེ་མར་ལྟེ་བ་ལུ་ཟུག་ཡོདཔ་ད་ལུ་ད་ཨ་ནི་དབུ་མའི་གི་ཡར་སྣ་ཟེར་བ་ཅིན་ཡར་གྱི་མགུ་ཏོ་འདི་གི་ནང་ན་ལུ་ཕ་ལས་ཐོབ་པའི་ཁམས་ཟེརཝ་ད་ང་བཅས་ར་གི་དཔེར་ན་ད་ལྟའི་ལུས་འདི་བཟུམ་ཅིག་དང་པོ་གྲུབ་པའི་གི་སྐབས་ནང་ལུ་ཏེ་ཕ་མ་གཉིས་ཀྱི་ཁམས་དཀར་དམར་གྱི་བར་དུ་ལུ་ཏེ་ང་བཅས་ར་གི་རྣམ་ཤེས་འདི་འདི་ནང་ལུ་འཛུལ་ཏེ་གི་སྦེ་ལུས་འདི་གྲུབ་གྲུབཔ་མེན་འདུག་པ། ད་དེ་ག་གིས་མཁྱེན། ད་ཨ་ནི་འབད་ནི་འདི་གིས་ཨ་ནི་གི་སྐབས་ལུ་ཕ་ལས་ཐོབ་པའི་གི་ཁམས་དཀར་ཆ་འདི་ལུ་དྭངས་སྙིགས་གཉིས་སྦེ་ཕྱེ་སྟེ། སྙིགས་མ་གི་རིགས་འདི་གིས་ང་བཅས་ར་གཟུགས་ཀྱི་རུས་པ་ལ་སོགས་པ་འདི་ཚུ་གྲུབ་འོངམ་མས། ཏེ་དྭངས་མ་འདི་ད་ཨ་ནི་རྩ་དབུ་མ་འདི་གི་རྩེ་མོ་ཨ་ནི་གི་ནང་ན་ལུ་ཆགས་ཡོད། ཁམས་ཀུན་རྫོབ་རྒྱུ་ཡི་ཐིག་ལེ་ཟེར། ཀུན་རྫོབ་བྱང་ཆུབ་ཀྱི་སེམས་ཟེར་མི་འདི་གསང་སྔགས་ཀྱི་ལུགས་ལས་ད་ཨ་ནི་ཁམས་དཀར་པོ་འདི་ལུ་སླབ་ཨིན་མས། ཀུན་རྫོབ་རྒྱུ་ཡི་ཐིག་ལེ་དཀར་པོ། ཧཾ་ཡིག་གི་ཚུལ་དུ་གནས་པ་ཟེར་བ་ཅིན་ཕར་བཟོ་ལྟ་བལྟ་བ་ཅིན་ཡི་གུ་ཧཾ་ཟེར་མི་འདི་བཟུམ་ཧཾ་འབདཝ་ད་མགུ་ཏོ་མེདཔ་བཟུམ་ཅིག་ཨིན་ཟེར་མས། ཧཾ་ཡིག་མགོ་མེད་ཀྱི་ཚུལ་དུ། དེ་ཨ་ནི་སྦེ་སྒོམ་ཅིག་སྦེ་དེ་ལས་ཡི་གུ་ཧཾ་ཨ་ནི་ཡར་ལས་ཕར་མགུ་ཏོ་སྐྱེ་སྐྱེ་སྟེ་མེད་པ་ཅིན་ཨ་ནི་སྦེ་སྒོམ་ཅིག་སྦེ་སྡོད་སྡོདཔ་བཟུམ་སྦེ་དབྱིབས་འདི་ཨ་ནི་བཟུམ་སྦེ་ཡོདཔ་མས། དེ་ལས་ས་ཡི་ནང་ན་ལུ་ཚུལ་དུ་གནས་པ་སྟེ་ཟེར། རྟེན་རླུང་འཁྱུག་པའི་གནད་ཀྱིས་ཟེརཝ་ད་ད་ཨ་ནི་རྟེན་འདི་ད་ཡར་ བླ་མ་རླུང་འདི་ཚུ་ད་ཅི་འབྱུང་བཞི་རིམ་པ་བཞིན་དུ་ཐིམ་འོང་བའི་སྒང་ལས་ཏེ་རླུང་གི་ནུས་པ་འདི་ཚུ་ག་ར་འཁྲུགས་ཏེ་གི་སྦེ་འགྱོ་བའི་སྒང་ལས་ད་ཨ་ནི་རླུང་ལུ་བརྟེན་ཞིན་ན་ཐིག་ལེ་འདི་གནས་དགོ་འདི་གིས་ད་རླུང་ལུ་བརྟེན་ཞིན་ན་སེམས་ཡང་གནས་དགོ། ཐིག་ལེ་ཡང་གནས་དགོ། ད་ཨ་ནི་ཐིག་ལེ་འདི་གནས་སའི་གི་གཞི་འདི་ཏེ་དེ་ལས་འཁྲུགས་འགྱོ་བའི་སྒང་ལས་དེ་ལས་ཏན་ཏན་སྦེ་གནས་མ་ཚུགས་པར་འགྱོ་བའི་སྒང་ལས་དེ་ལས་དབུ་མའི་ལམ་ནས་ཐུར་དུ་བྱུང་ཚེ་ཟེརཝ་ད་ཨ་ནི་རྩ་དབུ་མ་གི་ནང་ཁོག་ནང་མར་ཁ་མར་བལྟ་སྟེ་འོངམ་མས། དེ་ལས་ཁོ་ད་ཨ་ནི་སྐབས་ལུ་རང་སྣང་ལུ་འབད་བ་ཅིན་ཟླཝ་ཤར་དོ་བཟུམ་མའི་གི་སྣང་བ་བྱུང་མི་ཁམས་དཀར་པོ་འདི་ཡོད་པའི་གི་དབང་གིས་ཏེ་མ་གཞི་ང་བཅས་ར་ཆོས་ནང་ལས་བཤདཔ་ད་དེ་སྦེ་ར་བཤདཔ་མས། ད་བར་དོ་གི་སེམས་ཅན་འདི་ལུ་ཉི་ཟླ་གཉིས་མེད་པའི་གི་རྒྱུ་མཚན་དེ་ནང་ན་ལུ་ཁམས་དཀར་དམར་གཉིས་མེད་པའི་གི་རྒྱུ་མཚན་གྱིས་ཨིན། ཨ་ནི་འབད་ནི་འདི་གིས་ག་ཅི་སྨོ་ཟེར་བ་ཅིན་ཕྱི་གི་འབྱུང་བ་དང་ནང་གི་འབྱུང་བ་གཉིས་རྟེན་འབྱུང་འབད་ནི་འདི་གིས་ད་ཨ་ནི་སྤྱི་བོ་ཕར་ལས་ཐོབ་པའི་ཁམས་དཀར་ཆ་འདི་དབུ་མ་གི་རྩེ་མོ་ལས་དབུ་མའི་ནང་ཁོག་ནང་མར་ཁ་མར་བལྟ་བབས་འོང་མི་གི་སྐབས་ལུ་རང་ལུ་འོད་གསལ་གྱི་ཉམས་སྣང་བ་གི་ཉམས་འདི་དཀར་ལམ་ལམ་གྱི་འཇའ་སང་སང་གི་སྣང་བ་ཅིག་བྱུང་མི་ཟེར་བའི་སྣང་བ་དང་དུས་མཚུངས་ང་བཅས་ར་ཞེ་སྡང་ལས་གྱུར་པའི་གི་གཙོ་བོ་ཞེ་སྡང་ལས་གྱུར་པའི་གི་རྣམ་རྟོག་33ཡོད་མི་འདི་ད་ལྟོ་ཨ་ནཱ་མར་ཚིགས་བཅད་སྦེ་མར་ལྷག་མི་འདི་ཨིན། ད་ཨ་ནི་ནུབ་འགྱོ་ཡི་ཟེརཝ་མས། ཏེ་ག་འདི་དེ་ལས་འགག་པར་གྱུར་པ། 33ཡང་འགག་པར་གྱུར་ལ་ཟེར། ད་དོན་དག་ངོ་མ་ལུ་ད་ལྟོ་ཁམས་དཀར་ཆ་འདི་ཁ་མར་བལྟ་བབས་པའི་གི་ལོ་རྒྱུས་འདི་ཨིན། ཨ་ནི་བབས་ད་ལུ་སྣང་བ་འདི་ག་ཅི་འཆརཝ་སྨོ་ཟེར་བ་ཅིན་སྣང་བ་འདི་དཀར་ལམ་ལམ་པ་འཇའ་སང་སང་གི་སྣང་བ་འོད་གསལ། དོན་དག་ངོ་མ་ལུ་ང་བཅས་ར་གི་ད་ཉམས་ལེན་འདི་ཡོད་པ་ཅིན་ཏེ་ཨ་ནི་གི་སྐབས་ཏེ་སེམས་རིག་སྟོང་ཆོས་ཀྱི་སྐུ་ཡི་དགོངས་པ་ལུ་མཉམ་པར་བཞག་སྟེ་གི་སྦེ་ང་བཅས་ར་ཤི་བའི་སྒང་ལས་གཤགས་པའི་སྒང་ལས་ཨ་ནི་སྐབས་ལུ་ཏེ་སྣང་བ་འཇའ་ལམ་ལམ་འདི་འཆར། ཞེ་སྡང་ལས་གྱུར་པའི་གི་རྣམ་རྟོག་33འདི་ཕར་འགག་འགྱོ་ཡི་ཟེར། ད་དེ་ལས་ད་དམར་ཆ་ཐུར་ལས་ཡར་གྱེན་དུ་འོང་ཚུལ་འདི། དེ་ནས་དབུ་མའི་མར་སྣ་སྟེ་ལྟེ་བར་མ་ལས་ཐོབ་པའི་ཁམས་དམར་ཆ་ཡི་དྭངས་མ་ཨ་ཤད་ཀྱི་རྣམ་པར་གནས་པ་དེ་ཉིད་འོག་རླུང་འཁྱུ་བའི་མཐུས་གྱེན་དུ་སོང་བའི་དུས་སུ་སྣང་བ་དམར་ལམ་ལམ་པ་ཅིག་འཆར་བ་དང་ལྷན་ཅིག་ཟེརཝ་ད་ང་བཅས་ར་ལུས་གྲུབ་པའི་གི་སྐབས་མ་ལས་ཐོབ་པའི་གི་ཁམས་དམར་ཆ་འདི་དྭངས་སྙིགས་གཉིས་སྦེ་ཕྱེ་འགྱོ་ཡི་ཆོག། སྙིགས་མ་འདི་གིས་ཤ་པགས་ཀོ་ཁྲག་ཆུ་སེར་འདི་ཚུ་གྲུབ་འོངམ་ཨིན་པས། ད་དེ་ལས་དྭངས་མ་འདི་ཨ་ནི་རྩ་དབུ་མ་གི་མར་མཇུག་ལུ་ལྟེ་བ་སྤྲུལ་པའི་འཁོར་ལོ་གི་ནང་ན་ལུ་ཏེ་དེ་ལས་ཡི་གུ་ཨ་ཤད་ཀྱི་རྣམ་པ་ཟེར། དོན་དག་ངོ་མ་ལུ་ཨ་ནི་གསུམ་ཆོས་ཅན། ང་བཅས་ཀྱིས་ཨ་ནི་ཕར་ཡི་གུ་དྲུག་དང་ལྔ་ནང་ལུ་ཨ་ནི་གསུམ་ཆོས་ཅན་ཟེར་ཨ་ནི་སྦེ་གཡག་གཡོག་བཏང་འབད་མི་ཅིག་ཡོད་པ། ཨ་ནི་གི་རྣམ་པ་སྦེ་མར་ལྟེ་བ་ལུ་གནས་ཡོད་པའི་བཟུམ་སྦེ་ཨ་ཤད་ཨ་ཤད་ཟེར་མི་འདི་མ་གཞི་ཨ་ཡི་སྒྲ་མཉམ་ཅིག་སྦེ་ཏེ་དེ་ལས་ཨ་ནི་ཡི་གུ་གསུམ་ཆོས་ཅན་ཅིག་ཨ་ནི་གི་རྣམ་པ་སྦེ་མར་ལྟེ་བ་ལུ་གནས་ཡོད་མི་འདི་ཏེ་འོག་རླུང་ཐུར་སེལ་གྱི་རླུང་འདི་ཚུ་མར་འཁྱུ་བའི་གནད་ཀྱིས་སྦེ་ཏེ་མར་ལས་སྦེ་ཁོ་ཁ་ཡར་བལྟ་འོང་མི་ཟེར་མས། གནད་ཀྱི་དུས་སུ་ཨ་ནི་ཁོ་ཁ་ཡར་བལྟ་འོངམ་ད་ཨ་ནི་སྐབས་ལུ་སྣང་བ་འདི་ག་ཅི་འཆརཝ་ཟེར་བ་ཅིན་སྣང་བ་དམར་ལམ་ལམ་ཅིག་འཆར། དོན་དག་ངོ་མ་ལུ་ཉམས་ལེན་གྱི་ངང་དུ་བཞག་འགྱོ་བའི་སྒང་ལས་ཏེ་ཨ་ནི་དམར་ཆ་འདི་གྱེན་དུ་འགྱོ་བའི་གི་སྣང་བ་འོད་གསལ་གྱི་སྣང་བ་འདི་དམར་ལམ་ལམ་པ་ཅིག་ད་ཨ་ནི་སྦེ་འཆར་འགྱོ་དོ་ཡོདཔ་ཨིན་མས་ཅིག། དེའི་སྐབས་ལུ་འདོད་ཆགས་ལས་གྱུར་པའི་རྟོག་པ་40ཐམ་པ་འདི་དེ་ལས་རྣམ་ཆ་འགག་འགྱོཝ་ཨིན་ཟེརཝ་མས། དེ་ལས་དེ་ཡང་གང་ཞེ་ན། ཆགས་པ་དང་ནི་ཞེན་པ་དང་། དགའ་དང་བར་དགའ་ཤིན་ཏུ་དགའ། རངས་པ་དང་ནི་རབ་མགུ་དང་། ངོ་མཚར་ཚིམ་དང་དགོད་དང་འཁྱུད། འོ་བརྒྱལ་འཇིགས་དང་བརྟན་པ་དང་། བརྩོན་དང་ཁེངས་དང་བྱ་བ་དང་། གྲོགས་དང་སྟོབས་དང་སྤྲོ་བ་དང་། དགའ་ལ་སྦྱོར་བ་ཆུང་འདྲིས་ཆེ། དྲེགས་དང་རྣམ་པར་སྒེག་པ་དང་། འབྲེལ་དང་དགྱེས་དང་ཚིག་གསལ་དང་། བདེན་དང་བདེན་མིན་ངེས་པ་དང་། ཉེར་ལེན་སྦྱིན་དང་དཀྱུས་དག་པ། ངོ་ཚ་མེད་དང་ཟིན་དང་སྡུག། མི་སྲུན་དང་ནི་བྱ་རྒྱུའོ། ཞེས་པ་རྣམས་དགག་པའོ། དེའི་སྐབས་ལུ་དོན་དག་ངོ་མ་ལུ་སྣང་བ་གི་སྐབས་ནང་ལུ་ཞེ་སྡང་ལས་གྱུར་པའི་རྟོག་པ་33འགག། མཆེད་པ་གི་སྐབས་ནང་ལུ་འདོད་ཆགས་ལས་གྱུར་པའི་རྟོག་པ་40དེ་འགག། ཏེ་ཁམས་དཀར་དམར་གཉིས་དཀར་ཆ་ཡར་ལས་མར་འོང་། དམར་ཆ་མར་ལས་ཡར་ལྟ་སྟེ་གི་སྦེ་འགྱོཝ་ཨིན་མས། དེ་ལས་ད་དེ་ལས་ཁྱབ་བྱེད་ཀྱི་རླུང་གིས་རིག་པ་བསྐྱོད་པ་དེ་ཉིད་བྱང་སེམས་དཀར་དམར་འཕྲད་པའི་བར་དུ། ཐུང་མཚམས་དེར་སྣང་བ་ནག་ལམ་པ་ཅིག་འཆར་ཞིང་ཟེར། ད་ཁྱབ་བྱེད་ཀྱི་རླུང་འདི་རྩ་ཐམས་ཅད་ལུ་ཡན་ལག་ཐམས་ཅད་ལུ་རྩ་ཡིས་ཁྱབ། རྩ་ཐམས་ཅད་ཀྱི་ནང་ན་ལུ་རྒྱུ་མི་གི་རླུང་འདི་ཁྱབ་བྱེད་ཀྱི་རླུང་འདི་ཨིན་མས། ད་ཨ་ནི་ཁྱབ་བྱེད་ཀྱི་རླུང་འདི་གིས་ཆ་མཉམ་ལུ་ཁྱབ་འགྱོ་བའི་ཤུལ་ལུ་ད་ང་བཅས་ར་རིག་པ་ཟེར་རུང་འདྲ་སེམས་ཟེར་རུང་འདྲ། ད་ཨ་ནི་ད་སྡོད་མ་སྟེར་བར་ད་ཁོ་གཡོ་འགྱོཝ་མས་ཏེ། དེ་ལས་ད་ཨ་ནི་གཡོ་འགྱོ་བའི་ཤུལ་ལུ་དེ་ལས་ཧེ་མ་ང་བཅས་ལུས་གྲུབ་པའི་གི་སྐབས་ནང་ལུ་ཁམས་དཀར་དམར་གཉིས་ཀྱི་བར་ན་ཀོ་ལུ་རྣམ་ཤེས་འདི་འཛུལ་ཞིནམ་ལས་དེ་ལས་ལུས་གྲུབ་འགྱོཝ་མས། ད་ད་ལྟོ་ཤི་བའི་སྐབས་ནང་ལུ་ད་ཨ་ནི་སེམས་རྣམ་པར་ཤེས་པ་འདི་ཁམས་དཀར་དམར་གཉིས་ཀྱི་བར་ན་ཀོ་ལུ་ད་མར་ཐུམ་འགྱོཝ་མས། ཐུམ་ཟེར་བ་ཅིན་དེ་ནང་ལུ་དེའི་སྦུག་ལུ་ཚུད་འགྱོཝ་མས། ད་དེ་ལས་ད་དེ་ནང་ལུ་ཐུམ་སྡོད་པའི་གི་སྐབས་ལུ་སྣང་བ་ནག་ལམ་པ་ཅིག་འཆར་ཟེརཝ་ད་དེ་གི་སྦུག་ལུ་འཛུལ་སོང་དེ་གིས་ཁོ་ཐེངས་མ་གཅིག་སྣང་བ་དེ་དེ་ལས་ནག་ལམ་ལམ་པ་གནག་པའི་གི་སྣང་བ་བཟུམ་ཅིག་ད་ཨ་ནེམ་ཅིག་འཆར་ཏེ་གི་སྦེ་འོང་མི་ཟེརཝ་མས། ད་དེ་གི་སྐབས་ནང་ལུ་རྣམ་རྟོག་གཏི་མུག་ལས་གྱུར་པའི་རྟོག་པ་བདུན་ཀྱང་འགགས་ཏེ་ཟེརཝ་ད། ད་ཡར་མར་འདོད་ཆགས་ལས་གྱུར་པའི་རྟོག་པ་ཞེ་སྡང་ལས་གྱུར་པའི་རྟོག་པ་དེ་ཚུ་འགགས་ཟིན་པའི་རྗེས་སུ་ད་གཏི་མུག་ལས་གྱུར་པའི་གི་རྣམ་པར་རྟོག་པ་བདུན་ཡང་འགགས་པས་ཟེར། དེ་གང་ཞེ་ན། ཆགས་པ་བག་མེད་སྐྱེད་བྱེད་དང་། བརྗེད་ངས་འཁྲུལ་དང་མི་སྨྲ་འགྱུར། སྐྱོ་དང་ལེ་ལོ་ཐེ་ཚོམ་བདུན། ཞེས་པ་ཐམས་ཅད་འགགས་ཤིང་། འགའ་ཞིག་ལ་གནད་གཅོད་ཀྱི་སྡུག་བསྔལ་དྲག་པོ་མྱོང་བ་ཡང་ཤེས་ལ་ཟེར། ཡར་ལུ་ཅིག་ནང་ལུ་ཨ་ནི་བཟུམ་མའི་ཤེས་ནི་ཡོད་ཟེརཝ་མས། ད་དེ་ལས་ད་དེ་དེ་རང་རང་སོ་སོ་ཡི་ད་འདྲ་མིན་སྣ་ཚོགས་ཤིཝ་ད་ལུ་ལས་བཟང་ངན་ལུ་བརྟེན་ད་འདྲ་མིན་སྣ་ཚོགས་དེ་སྦེ་འོང་དོ་ཡོདཔ་མས། ད་གཞན་ནི་ཐིམ་པ་རྣམས་རྫོགས་པའི་སྐབས་འདིར་རྩ་རླུང་ཁམས་སེམས་ཀུན་གྱི་དྭངས་མ་སྙིང་གར་ལྷན་ཅིག་འཛོམས་པ་ལ་བརྟེན་ནས། ད་དེའི་སྐབས་ལས་རྩ་ཡི་དྭངས་མ། རྩ་ཡི་དྭངས་མ་ག་ཅི་མས། རྩ་དབུ་མ་ཨིན་མས། ད་རླུང་གི་དྭངས་མ་ག་ཅི་མས། དབུ་མ་གི་ནང་ཁོངས་ནང་འགྱོ་མི་གི་རླུང་ཡེ་ཤེས་ཀྱི་རླུང་འདི་མས། དེ་ལས་ད་ཁམས་ཀྱི་དྭངས་མ་བྱང་སེམས་དཀར་པོ་དང་དམར་པོ་གཉིས་འདི་མས། ཁམས། ད་སེམས་ཀྱི་དྭངས་མ་ག་ཅི་མས། སེམས་ཆོས་ཀྱི་སྐུར་རྟོགས་པའི་གི་སེམས་འདི་མས། ཨ་ནི་ཆ་མཉམ་དྭངས་མ་འདི་ཚུ་སྙིང་ཁ་ལུ་སྟབས་གཅིག་སྦེ་གཅིག་ཁར་ལུ་འཛོམས་འོངམ་མས། འཛོམས་པ་ལ་བརྟེན་ནས་ཏེ་ཚ་ཁ་ཚུད་པ་ཅིན་ཨ་ནཱ་ཨིན་མས། ཏེ་ད་སངས་རྒྱས་ས་འདི་གསང་སྔགས་རྡོ་རྗེ་ཐེག་པའི་གི་ལམ་ལུ་བརྟེན་ཏེ། ད་ཨ་ནི་གི་སྐབས་ལུ་ད་ནམ་མཁའ་འོད་གསལ་ལ་ཐིམ་པ་ཟེར་སླབ་ཨིན་ཟེར། ཐིམ་པ་ཞེས་ཀྱང་བྱ་སྟེ། ད་སྔགས་རྙིང་མའི་གི་ལུགས་ལས་འབད་བ་ཅིན་ནམ་མཁའ་འོད་གསལ་ལ་ཐིམ་པ་ཟེར། སྔགས་གསར་མ་གི་ལུགས་ལས་འབད་བ་ཅིན་རྣམ་ཤེས་འོད་གསལ་ལ་ཐིམ་པ། རྣམ་ཤེས་འོད་གསལ་ལ་ཐིམ་པ། རླུང་རྣམ་ཤེས་ལ་ཐིམ། རྣམ་ཤེས་འོད་གསལ་ལ་ཐིམ་ཟེར། དེ་འབདཝ་ད་རྒྱུད་སྡེ་གི་དགོངས་པ་ཨིན་མས། རྒྱུད་དགོངས་པ། ཨ་ནི་བཀའ་ཡང་དག་པའི་ཚད་མ་ཟེར་ཤིན་ཏུ་རྨད་དུ་བྱུང་བའི་རྒྱུད་ཀྱི་དགོངས་པ་ཨིན་མས། སྔགས་གསར་མའི་ལུགས་ལུ། ད་ནམ་མཁའ་འོད་གསལ་ལ་ཐིམ་པ་ཞེས་ཀྱང་བྱ་སྟེ། ད་འོད་གསལ་འོད་གསལ། ད་ཨ་ནི་འབདཝ་ད་ད་ཅི་ཞུ་དོ་བཟུམ་སྦེ་ཆོས་ཉིད་བར་དོ་གི་སྐབས་བཤད་པའི་གི་འོད་གསལ་འདི་དང་ད་ད་ལྟོ་གི་འོད་གསལ་གཉིས་དོན་གྱི་ངོ་བོ་ལུ་ཐ་དད་མེད་དེ་འབད་ས་ཅི་རུང་ད་ཤར་ཚུལ་དུས་ཚོད་སོ་སོ་ད་ངོས་འཛིན་དགོ་པས། བར་དོ་དང་པོའི་གཞིའི་འོད་གསལ་ཉིད་ཟེར། ད་བར་དོ་དང་པོ། ད་སྐྱེ་གནས་བར་དོ་ཕར་བཏོག་བཞགཔ་ད་ལུ་ད་ལྟོ་ཡར་ལུ་ཅི་ནང་ཡང་ཨ་ནི་སྦེ་བཤད་དོ་བ། འཆི་ཁ་བར་དོ། ད་དེ་ལས་བར་དོ་དང་པོ་འོད་གསལ་ཆོས་ཀྱི་སྐུ། བར་དོ་གཉིས་པ་ཟུང་འཇུག་ལོངས་སྤྱོད་རྫོགས་པའི་སྐུ། བར་དོ་གསུམ་པ་སྐྱེ་བ་སྤྲུལ་པའི་སྐུ་ཟེར་བཤད་མི་ཅིག་ཡོད་པ་དེ་ཚུ། ད་ཨ་ནི་འབདཝ་ད་ད་ལྟོ་བར་དོ་དང་པོ་ཟེརཝ་ད་ང་བཅས་ཡར་ལས་སྐྱེ་གནས་བར་དོ་བཤད་ཅི། ད་ལྟོ་དང་པོ་ག་དེ་སྦེ་ཨིན་ན་མནོ་བ་ཅིན་ཨ་ནི་སྤྱིར་བཏང་གི་བཤདཔ་ད་ལུ་བར་དོ་དང་པོ་འོད་གསལ་ཆོས་ཀྱི་སྐུ་ཟེར་མི་ཅིག་བཤད་ནི་ཡོད་པ། ད་ཡར་གྱི་འདི་ད་བར་དོ་སྤྱིར་བཏང་གི་ད་ཨ་ནི་གསུམ་སྦེ་བཤད་པའི་དེ་གི་གྲས་མ་ཚུད་པར་བཞག་པའི་སོང་ཨ་ནི་མས། བར་དོ་དང་པོ་གཞིའི་འོད་གསལ་ཉིད་ཞེས། ཡང་ད་གཞིའི་འོད་གསལ་ཨིན་མས་གོ། ད་ལམ་གྱི་འོད་གསལ་འདི་སྒོམ་སྟོབས་ཀྱིས་མངོན་དུ་གྱུར་འགྱོ་མི་ཨིན་མས། ད་ད་ལྟོ་སྒོམ་དགོ་རུང་སྒོམ། མ་སྒོམ་རུང་མ་སྒོམ། གཞིའི་འོད་གསལ་འདི་དུས་ཚོད་ཨ་ནེམ་ཅིག་ནང་ལུ་འཇག་མའི་གི་སྲིན་བུ་ཡན་ཆད་ལ་འཆར་བའོ་ཞེས་པ། འབུ་སྲིན་ཕྲ་མོ། ད་དཔེར་ན་ང་བཅས་ར་འཇག་མའི་གི་སྲིན་བུ་ཟེར་བ་ཅིན་རྩྭ་འཇག་མ་ཨ་ནི་ཚུ་ག་ར་ཆགས་སྡོད་སྡོད་པའི་གི་ཨ་ནི་འབུཔ་ཆུང་ཀུ་ཅིག་ཡན་ཆད་ལུ་ཨ་ནི་སྐབས་ལུ་འཆི་བ་དང་པ་འོད་གསལ་ཆོས་ཀྱི་སྐུ་འདི་ཤར་ནི་ཡོད་ཟེརཝ་མས། ད་ཨ་ནི་ནང་བཞག་ཞིན་ན་ང་བཅས་མར་དོགས་པ་ཅིག་དྲི་དགོ་པས། བར་དོ་དང་པོ་གཞིའི་འོད་གསལ་དེ་འཇག་མའི་གི་སྲིན་བུ་ཡན་ཆད་ལུ་ཆགས་ནི་ཡོད་པའི་གི་རྒྱུ་མཚན་ག་ཅི་ཨིན་ན་ཟེར་བ་ཅིན་ད་ང་བཅས་ར་ག་ཅི་སླབ་འོང་། ད་ཅི་གསུངས་ཤིག་ད། ད་ཨ་ནི་ནང་ཚ་ཁ་ཚུད་པ་ཅིན་སངས་རྒྱས་ནི་མས་ད། གཞིའི་འོད་གསལ་འདི་ངོ་ཤེས་པ་ཅིན་སངས་རྒྱས་ནི་མས་པ། ཏེ་ང་བཅས་ཀྱི་ནང་པའི་གི་ཆོས་འདི་འདི་གཅིག་བ་གཅིག་ཟབ་གཅིག་བ་གཅིག་ཟབ་སྦེ་ཨ་ནི་བཟུམ་སྦེ་འགྱོཝ་ད་ལ་ལུ་ཅིག་གི་སེམས་ཁ་ལུ་དེ་ཅིག་བཟུམ་སྦེ་ཚོར་ཏེ་འོང་ཡ། ད་འབདན་ད་འབུཔ་ཆུང་ཀུ་ཅིག་སངས་རྒྱས་ནི་ཡོད་ལོ། ག་དེ་སྦེ་ཨིན་ན་ཏེ་རེ་ཅིག་སྐབས་འདི་གནམ་མེད་ས་མེད་ཀྱི་དཀའཝ་སྤྱད་སྒོམ་རྐྱབ་ལཱ་ཁག་སྦེ་འབད་དེ་གིས་སྦེ་འབད་རུང་གནམ་མེད་སངས་རྒྱས་མི་ཚུགས་ལོ། བསྐལ་པ་གྲངས་མེད་གསུམ་ལ་སོགས་པ་དགོ་གོ་ལོ། རེ་ཅིག་སྐབས་འདི་ནང་ཨ་ནི་སྦེ་ཡོད་ལོ་ཟེར་ཏེ་དེ་ལས་ད་དོགས་པ་འདྲ་མི་འདྲ་ལེ་ཤ་ཆགས་ནི་མས་པ་ང་བཅས་ར། ད་ཨ་ནི་ཚར་ཅིག་ག་དེ་སྦེ་འདུག་ཚར་ཅིག་གསུངས་ན། འབུ་སྲིན་ཕྲ་མོ་ཡན་ཆད་ལུ་ཨ་ནི་གཞིའི་འོད་གསལ་བར་དོ་དང་པོ་གཞིའི་འོད་གསལ་ཆགས་ནི་ཡོད་པའི་གི་རྒྱུ་མཚན་འདི་ག་ཅི་ཨིན་ན་ཟེར་བ་ཅིན། འོང་ལགས། ད་མ་གཞི་ཨ་ནི་ད་ལྟོ་ནཱ་ལས་སློབ་དཔོན་ཁ་ཐུག་ལས་གསུངས་དོ་བཟུམ་སྦེ་ར་བདེ་གཤེགས་སྙིང་པོས་འགྲོ་ཀུན་ཡོངས་ལ་ཁྱབ་ཟེར་གསུངས་དོ་བཟུམ་སྦེ་དེ་ལས་ང་བཅས་ར་གཞི་བདེ་གཤེགས་སྙིང་པོ་དེ་སངས་རྒྱས་ཀྱིས་ཐེབས་སྦེ་ལེགས་ཤོམ་བཟོ་ནི་མིན་ནུག་པ། སེམས་ཅན་འདི་ཚུ་ངན་སོང་གི་གནས་ནང་ལུ་བསྐལ་པ་ལས་བསྐལ་པའི་བར་དུ་སྐྱེས་ཏེ་གིས་སྦེ་ག་དེམ་ཅིག་སྡུག་བསྔལ་མྱོང་སྡོད་རུང་གཞི་བདེ་གཤེགས་སྙིང་པོ་འདི་མེདཔ་ཐལ་བྱང་ཉན་འགྱོ་ནི་མིན་ནུག། དེ་ལས་ཁོ་ར་སངས་རྒྱས་ཀྱིས་གསརཔ་སྦེ་བཅོ་ཁ་རྐྱབ་ནི་ག་ནི་མིན་ནུག། དཔེ་ཅིག་བཞག་པ་ཅིན་མི་ལོ་གཡའ་དག་པ་ཅིག་ཨིན་ཏེ་འབད་ས་ཅིག་རུང་གཡའ་དག་པ་འདི་དྲི་མ་གིས་སྒྲིབ་སྡོད་པའི་གི་གནས་སྐབས་ནང་དཔེར་ན་མི་ལོ་འདི་ཆ་མཉམ་དུ་པ་གིས་ཆགས་སྡོད་པའི་གི་གནས་སྐབས་ནང་ལུ་མི་ལོ་འདི་གིས་གཟུགས་མཐོང་བ་ལ་སོགས་པའི་གི་བྱ་བྱེད་ག་ནི་བྱེད་མི་ནུས་པས། ཏེ་དུ་པ་འདི་ལོ་སྟོང་ཕྲག་ཁྲི་ཕྲག་འབུམ་ཕྲག་བསྐལ་པ་སྦེ་ར་དེ་ལས་དུ་པ་འདི་ཆགས་སྡོད་ས་ཅིག་རུང་ལོག་ཁོ་དུ་པ་འདི་ཕར་འཁྱུ་འཁྱུ་ཧིང་སངས་ས་སྦེ་བཟོ་ཚར་བའི་གི་གནས་སྐབས་ནང་ལོག་ཁོ་རའི་མི་ལོ་ཁོ་རའི་ནང་ལུ་གཟུགས་བརྙན་ག་ཤར་བཏུབ་མི་འདི་ལོག་སྐྱོན་ག་ནི་མེད་པར་ཤར་བཏུབ་པས། ཏེ་ཨ་ནི་འཁྱུ་འཁྱུ་མི་འདི་གིས་མི་ལོ་འདི་གཟུགས་བརྙན་འཆར་བཏུབ་ཁོ་བཟོ་བཟོཝ་ཨིན་ན་ཟེར་བ་ཅིན་ཁོ་ཕར་དྲེག་པ་འདི་འཁྱུ་བ་མ་གཏོགས་མི་ལོ་གི་ངོ་བོ་འདི་ཁོ་ར་ཁོ་དྭངས་འཕྲོས་འཕྲོས་བཟོ་ནི་ན་མིན་ནུག་པ། ཁོ་ར་མ་གཞི་ལ་ར་དྭངས་འཕྲོས་འཕྲོས་མས་དེ་ལས། ཏེ་དཔེ་ཨ་ནི་བཟུམ་སྦེ་དེ་ལས་ང་བཅས་ར་སེམས་ཅན་ཐམས་ཅད་ཀྱི་སེམས་ཀྱི་ངོ་བོ་གཞི་རྒྱུད་བདེ་གཤེགས་སྙིང་པོ་དེ་ད་ལྟོ་ཞུ་དོ་བཟུམ་སྦེ་ར་སངས་རྒྱས་པའི་གི་གནས་སྐབས་ནང་ལུ་བཟང་དུ་མ་སོང་། འཁོར་བ་ནང་འཁྱམས་ཏེ་གིས་སྦེ་བསྐལ་པ་གྲངས་ཀྱིས་མ་ཆོད་པ་ལུ་རིགས་དྲུག་གི་སྡུག་བསྔལ་མྱོང་སྡོད་པའི་གི་གནས་སྐབས་ནང་ལུ་ཁོ་རའི་གི་ངོ་བོ་འདི་བྱང་ཉན་སྦེ་མེདཔ་ཐལ་མ་སོང་། ད་ཨ་ནི་ང་བཅས་ར་སེམས་ཅན་ཡོངས་ལུ་དེ་ཡོད་ནི་འདི་གིས་ད་ཨ་ནི་སྐབས་ནང་ལུ་རྣམ་རྟོག་རྫོགས་ར་རྫོགས་ས་ནུག་པ། ཏེ་དེ་ག་ལས་རྣམ་རྟོག་རྫོགས་པའི་སྒང་ལས་དེ་མ་གཏོགས་ཤར་ཐབས་ར་མིན་འདུག་པ། དེ་ལས་ཁོ་ར་འདོད་ཆགས་ལས་གྱུར་པའི་རྟོག་པ། ཞེ་སྡང་ལས་གྱུར་པའི་རྟོག་པ། གཏི་མུག་ལས་གྱུར་པའི་གི་རྟོག་པ་དེ་ཚུ་ཆ་མཉམ་འགག་ཚར་བའི་སྒང་ལས་རྣམ་རྟོག་དང་བྲལཝ་མས། དེ་ག་ལས་ཁོ་ར་དཔེར་ན་ནམ་མཁའ་ལུ་སྤྲིན་གྱིས་ག་དེམ་ཅིག་སྒྲིབ་སྡོད་ས་ཅིག་རུང་ཏེ་སྤྲིན་འདི་བྲལ་བའི་སྒང་ལས་ཁོ་ར་ནམ་མཁའ་འདི་གཡའ་དག་པ་སྦེ་ཆགས་ནི་མ་གཏོགས་ཅིག་དེ་ནང་ལུ་སྟབས་མ་བདེཝ་ག་ནི་མིན་ནུག། ཨིན་མས་གོ། ཨིནམ་ད་ལུ་ཨ་ནི་ཧེ་མ་ལས་གོམས་གོམས་པའི་གོམས་འདྲིས་ཡོད་མི་ཚུ་གིས་དུས་ཚོད་ཨ་ནི་ནང་ངོ་ཤེསཔ་མས། ཡར་ལས་མར་ར། ད་འབདན་ད་ཡར་ལས་མར་རིམ་པ་བཞིན་དུ་ཐིམ་རིམ་འདི་ཚུ་ཨ་ནི་སྦེ་བྱུང་དོ། ད་དེ་ལས་འབྱུང་བཞི་ཨ་ནི་སྦེ་ཐིམ་དོ། ད་དེ་ལས་ང་བཅས་ར་ནང་གི་དབང་པོ་འདི་ཚུ་ཨ་ནི་སྦེ་ཐིམ་དོ། ད་ཕྱི་དབུགས་ཆད་ཚར་བའི་གནས་སྐབས་ནང་ལུ་དེ་ལས་ཨ་ནི་སྣང་བ་མཆེད་པ་ཐོབ་པ་ཨ་ནི་རྟོག་པ་རྣམ་པར་རྟོག་པ་80་འདི་ཚུ་ཨ་ནི་སྦེ་འགག་འགྱོ་མི་འདི་ཚུ་ཨ་ནི་སྣང་བ་གི་སྐབས་ནང་ལུ་འོད་ཟེར་དཀར་ལམ་གྱི་སྣང་བ། ད་དེ་ལས་མཆེད་པ་གི་སྐབས་ནང་ལུ་འོད་ཟེར་དམར་ལམ་གྱི་སྣང་བ། ད་དེ་ལས་ཐོབ་པ་གི་སྐབས་ནང་དེ་ལས་འོད་ཟེར་ནག་ལམ་གྱི་སྣང་བ། ད་ཨ་ནི་གི་རྗེས་སུ་ལུ་དེ་ལས་ནམ་མཁའ་གཡའ་དག་པ་ལྟ་བུའི་གི་འོད་ཟེར་འདི་འཆར་འོངམ་ད་ནམ་མཁའ་འོད་གསལ་ལུ་ཐིམ་པ་ཟེར་ཞུ་རུང་ཞུ། རྣམ་ཤེས་འོད་གསལ་ལ་ཐིམ་པ་ཟེར་ཞུ་རུང་ཞུ། ཨ་ནི་གི་དོན་འདི་ཡར་ལས་མར་ཤེས་པ་འདི་ལུ་གོམས་འདྲིས་བཟོ་སྟེ་གི་སྦེ་ཤེས་པ་འདི་ཧེ་མ་ལས་ར་ཨ་ནི་གཞི་རྒྱུད་བདེ་གཤེགས་སྙིང་པོ་འདི་ཇི་ལྟ་བ་བཞིན་དུ་རྟོགས་པའི་གི་འོད་གསལ་གྱི་ནུས་པ་འདི་གིས་ད་ཨ་ནི་ནང་ལུ་ངོ་ཤེས་འོང་ནི་མས། དེ་ལས་ཁོ་ར་ད་ཨ་ནཱ་ལུ་དེ་ལས་སངས་རྒྱས་འགྱོ་ནི་མས། ཏེ་ཡར་ལས་མར་གོམས་གོམས་པའི་གོམས་འདྲིས་ག་ནི་ཡང་མེད་པ་ཅིན་ཕྱི་དབུགས་འདི་ཆད་ཚརཝ་ཅིག་ར་སྣང་བ་མཆེད་པ་ཐོབ་པ་འདི་ཚུ་ར་ཁོ་ཧ་ར་མ་གོ་བར་སྦེ་ཤོང་། ཕྲང་ཕྲང་ནང་དུང་ཐག་ཁེམ་ཡར་འགྱོཝ་མས་པ། འོད་གསལ་འདི་ཤར་ནི་ཤརཝ་མས། དེ་འབདཝ་ད་ངོ་མ་ཤེས་པས། ད་དཔེར་ན་ནམ་མཁའ་གཡའ་དག་པ་འདི་ལུ་ད་ང་བཅས་ར་ནམ་མཁའ་གཡའ་དག་པ་ཨིན་ས་ཅིག་རུང་ཏེ་ཉི་འོད་འདི་མེད་དོ་བཟུམ་སྦེ་དེ་ལས་ཉིམ་ཤར་ཉི་མའི་གི་འོད་འདི་མེད་པར་ཉིམ་འཛུལ་ཞིནམ་ལས་ནམ་མཁའ་གཡའ་དག་པ་བཟུམ་སྦེ་ཁོ་ར་ལུ་ཤར་ནི་འདི་དག་པ་སྦེ་ཤརཝ་མས། དག་པ་སྦེ་ཤར་ས་ཅིག་དག་པ་འདི་ངོ་ཤེས་པའི་གི་ཡེ་ཤེས་འདི་ཁོ་གི་རྒྱུད་ལུ་སྐྱེ་ར་མ་སྐྱེ་དེ་ལས་ཧེ་མ། ད་ཨ་ནི་སྒོམ་སྟོབས་ཀྱི་གོམས་འདྲིས་ཡོད་མི་འདི་ཚུ་ཨ་ནི་གི་སྐབས་ནང་ལུ་དེ་ལས་ད་ཨ་ནི་ནམ་མཁའ་གཡའ་དག་པ་འདི་ལུ་ཉིམ་ཤར་ཏེ་ཉི་འོད་འདི་གིས་དོ་རུང་ལྷག་པར་དུ་གསལ་དོ་བཟུམ་སྦེ་ཏེ་མངོན་དུ་གྱུར་ཏེ་གི་སྦེ་ད་ཨ་ནི་སྦེ་འགྱོཝ་ཨིན་མས། ཏེ་དེ་འབདཝ་ད་ལུ་ད་ད་ལྟོ་ཞུ་དོ་བཟུམ་ནཱ་སློབ་དཔོན་ཁ་ཐུག་ལས་ཡར་བསྟན་འབད་དོ་བཟུམ་སྦེ་ང་བཅས་ར་འབུ་སྲིན་ཕྲ་མོ་ཅིག་ཡན་ཆད་ལུ་བར་དོ་དང་པོ་གཞི་ཡི་འོད་གསལ་ཆོས་ཀྱི་སྐུ་འདི་ཤར་ནི་ཡོད་པའི་གི་རྒྱུ་མཚན་འདི་ད་ཨ་ནི་གཞི་རྒྱུད་བདེ་གཤེགས་སྙིང་པོ་འདི་རྒྱུད་ལུ་ཡོད་པ་ལུ་བརྟེན་ཏེ་ཨིན་མས་ཟེར་ཞུ་ནི། ད་དེ་ཆགས་ཚུལ་སྨོ། ད་ནཱ་གདམས་ངག་ལམ་དུ་ཁྱེར་ཚུལ་བཤད་པའི་སྐབས་ལས་ད་ནཱ་མ་ད་དེ་ཚུ་ངོ་སྤྲོད་རིམ་པ་བཞིན་དུ་ཐོན་འོང་ཟེར་ཞུ་ནི། ད་ནི་བར་དོ་འདི་ལྟར་ལམ་དུ་ཁྱེར།